ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་ད་རིས་ང་རའི་ཁ་ཐུག་ལས་ཞུ་ནི་ངོ་མ་འདི་ཏེ་ང་བཅས་ར་འབྲུག་མི་ཡོངས་ཀྱི་སྤྱི་གཙུག་པུ་གི་ཉི་ཟླ་ང་བཅས་ར་གི་ཚེ་འདི་ཕྱི་གཉིས་ཀྱི་སྐྱབས་གནས་དམ་པ་དྲིན་ཅན་རྩ་བའི་བླ་མ་སྐྱབས་རྗེ་རྡོ་རྗེ་འཆང་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་ཁོ་ར་ཏེ་ཡུལ་གདོད་མ་ལས་སངས་རྒྱས་ཚར་ཏེ་འབད་དེ་འབད་ས་ཅིག་རུང་ང་བཅས་ར་གི་ཁམས་གསུམ་འཁོར་བ་ནང་འཁྱམས་པའི་གི་གདུལ་བྱ་སེམས་ཅན་སྤྱི་དང་ལྷག་པར་དུ་ང་བཅས་སྨན་ལྗོངས་འབྲུག་རྒྱལ་ཁབ་འདི་ནང་ཡོད་མི་གི་སྐྱེ་འགྲོ་འདི་ཚུ་ལུ་དགོངས་ཏེ་གིས་སྦེ་ཏེ་དེ་ནང་ལུ་ཏེ་སྐུ་ཡི་སྐྱེ་བ་བཞེས། དེ་ལས་རིམ་པ་བཞིན་དུ་ཏེ་ཡོན་ཏན་སྐུ་ཡོན་འདི་ཚུ་སློབ་སྦྱོང་གནང་། དེ་ལས་ཐུགས་དམ་གྱི་ཉམས་ལེན་འདི་ཚུ་གནང་། དེ་ལས་ནཱ་ལས་རིམ་པ་བཞིན་དུ་སྦེ་ཏེ་ད་རང་དོན་ལུ་རྟོགས་པའི་བདག་རྒྱུད་གྲོལ། གཞན་དོན་ལུ་ཐུགས་རྗེ་གཞན་རྒྱུད་གྲོལ་ཏེ་གིས་སྦེ་མཛད་པའི་གི་མཐའ་མ་ལུ་ཏེ་ང་བཅས་ར་གི་བསྟན་པ་དང་སེམས་ཅན་གྱི་འགྲོ་དོན་དཔག་ཏུ་མེདཔ་ཅིག་མཛད་པའི་ཚར་བའི་གི་མཐའ་མ་ཏེ་དུས་ཅི་གནམ་ལོ་2020གི་ཏེ་རང་ཟླ་2པའི་གི་ཚེས་15ལུ་ཏེ་སྐྱབས་རྗེ་རིན་པོ་ཆེ་ཁོ་ར་ཏེ་ད་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་གི་ཏེ་ཚུལ་སྟོན་གནང་ཡི་ཟེར་ཞུ་ནི་ཨིན་ལགས། ད་ཨ་ནཱ་ལས་ཚུར་འགོ་བཟུང་སྟེ་གིས་སྦེ་ད་ད་རིས་ཚུན་ཚོད་ཀྱི་ནང་འཁོད་ནང་འབདཝ་ད་ཡོདཔ་ཅིག་ཟླ་ངོ་བདུན་བརྒྱད་ཅིག་གི་རིང་ལུ་ང་བཅས་ར་གི་ཏེ་སྨན་ལྗོངས་འབྲུག་རྒྱལ་ཁབ་ནང་ལུ་སྐྱེ་བའི་གི་མི་སེར་ཆ་ཁྱབ་ཀྱིས་ཕྱག་འཚལ་ས་གི་རྟེན་མཆོད་ཕུལ་ས་གི་དེ་བཞིན་བསོད་ནམས་གསོག་པའི་གི་ཏེ་གཞི་སྦེ་ཏེ་ཁོ་ར་གི་སྐུ་གདུང་རིན་པོ་ཆེ་འདི་ཏེ་ང་བཅས་ར་གི་ག་ར་གིས་ཕྱག་འཚལ་མཆོད་པའི་གི་རྟེན་སྦེ་ཏེ་དེ་སྦེ་བཞུགས་སུ་གསོལ་བའི་གི་མཐའ་མ་ལུ་ཏེ་ང་བཅས་ར་དུས་ཚོད་འདི་ག་ར་མི་རྟག་པའི་གི་རང་བཞིན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་ཕར་དུས་ཚོད་འདི་ཚུ་རིམ་པ་བཞིན་དུ་སྦེ་ཏེ་རྫོགས་ཏེ་གིས་སྦེ་འགྱོ་སྟེ་གིས་སྦེ་ད་ནཱ་སྐུ་གདུང་འདི་ཁོ་ར་ཏེ་ད་པུར་སྦྱང་ཕུལ་ནི་གི་ཏེ་དུས་ཚོད་གུ་ལུ་ཏེ་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་རང་ཟླ་9པའི་གི་ཚེས་15ལུ་ཏེ་ང་བཅས་ར་ནཱ་རྟ་མགོ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་གྲྭ་གི་ཏེ་གཙུག་ལག་ཁང་ཆེན་པོ་འདི་ནང་ལས་སྦེ་ཏེ་ང་བཅས་ར་ནཱ་ལས་གདན་འདྲེན་ཞུ་སྟེ་གིས་སྦེ་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་ཏེ་ཕྱག་ཕེབས་གནང་ནི་ཨིན་ཟེར་ཞུ་ནི་ཨིན་ལགས། སྐུ་གདུང་རིན་པོ་ཆེ་འདི། ཏེ་དེ་ལས་ཏེ་རང་ཟླ་9པའི་ཚེས་15ལུ་ཕར་ཕྱག་ཕེབས། ཏེ་དེ་ལས་རང་ཟླ་9པའི་ཚེས་16ལས་འགོ་བཙུགས་ཏེ་གིས་སྦེ་ཏེ་ད་རང་ཟླ་9པའི་གི་ཚེས་21ཚུན་ཚོད་ཀྱི་ནང་འཁོད་ནང་ལུ་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཀུན་དགའ་ར་བ་ནང་ལུ་སྦེ་འབད་ཞིན་ན་ཏེ་ད་སྐྱབས་རྗེ་རིན་པོ་ཆེ་དང་དེ་ལས་སློབ་དཔོན་ལྷན་རྒྱས་ཏེ་ནཱ་ལས་མར་དེ་བཟུམ་སྦེ་བླ་སློབ་འདི་ཚུ་ཡོངས་ཀྱིས་ཏེ་དབུ་གཙོས་པའི་གི་ནཱ་ལས་མར་ཏེ་དགེ་འདུན་འདུས་པ་རྒྱ་མཚོ་གིས་ཏེ་དེ་ནང་ལུ་ཚོགས་ཀྱི་འཁོར་ལོ་འདི་ཚུ་བསྐོར། དེ་ལས་ང་བཅས་ར་གི་མི་སེར་དད་པ་ཅན་འདི་ཚུ་གིས་འབད་དེ་འབད་ས་ཅིག་རུང་དེ་ནང་ལུ་ཕྱག་དང་མཆོད་པ་འདི་ཚུ་ཕུལ་སྦེ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་ག་ར་གི་རྟེན་བཟུམ་ཅིག་དང་ག་ར་གི་མཐའ་མའི་གི་ཏེ་སྨོན་ལམ་ཕུལ་ནི་ཅིག་མཐའ་མའི་གི་ཏེ་ཚེ་ཏེ་མཇལ་ཁ་ཞུ་ནི་ཅིག་གི་དོན་ལུ་བཟུམ་ཅིག་སྦེ་ཏེ་ཨ་ནི་སྦེ་ང་བཅས་ཀྱིས་ཏེ་ཞག་བདུན་ཕྲག་གཅིག་དེ་ཅིག་གི་རིང་ལུ་བཞག་པའི་གི་མཐའ་མ་ལུ་ཏེ་རང་ཟླ་9པའི་གི་ཚེས་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་བསྟུན་ཏེ་གིས་སྦེ་ཏེ་སྐུ་གདུང་རིན་པོ་ཆེ་འདི་ཏེ་པུར་སྦྱང་ཏེ་དེ་སྦེ་ཕུལ་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ད་དེ་ནང་ལུ་ང་བཅས་ར་གིས་ཏེ་ག་ར་གིས་མཁྱེན་དགོཔ་ཅིག་འདི་ད་པུར་སྦྱང་འདི་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ཕུལ་དགོ་མི་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་ད་ཨ་ནི་ཅིག་ག་ར་ལུ་གསལ་ཏེ་གིས་སྦེ་ཞུ་དགོ་ནི་ཨིན་པས། དེ་ཡང་སྤྱིར་བཏང་གི་ཏེ་བླམ་འདི་ཚུ་ཁོང་ར་ཏེ་དགོངས་པ་རྫོགས་ཚར་བའི་མཐའ་མ་ལུ་ཏེ་ད་ག་ཏེ་ར་ག་ཏེ་ལུ་པུར་སྦྱང་ཕུལ་དགོ་རུང་ཕུལ། ག་ཏེ་ལུ་དེ་སྦེ་འབད་དགོ་རུང་འབད། ཁོང་ར་གི་ཐུགས་རྗེ་ལུ་ཉེ་རིང་མེད། ཏེ་དེ་ལུ་ཁྱད་པར་ག་ནི་མེད་ཟེར་ཞུ་ནི་ཨིན་ལགས། ག་ཏེ་ར་འབད་རུང་ཅོག་ར་འཐད། ཨིན་ཏེ་ར་འབད་དེ་འབད་དེ་འབད་ས་ཅིག་རུང་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནམ་ར་འབད་རུང་ལཱ་ག་ཅི་ར་འབད་རུང་སྔར་སྲོལ་གྱི་ལམ་ལུགས་ལུ་གཙོ་བོ་བཏོན་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་སྔར་སྲོལ་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་སྤུངས་ཐང་བདེ་བ་ཆེན་པོའི་གི་ཏེ་ཕོ་བྲང་ཏེ་ད་ག་དེ་སྦེ་ར་ཨིན་རུང་ཏེ་ཨ་ནི་རྫོང་གཞིས་ཀྱི་རྡོ་གཅལ་གྱི་ནང་འཁོད་ནང་ལུ་སྦེ་ཏེ་ག་ཅི་ལོ་རྫོང་གཞིས་ཀྱི་སྒོ་ར་སྒོ་ཡི་ནང་འཁོད་ནང་ལུ་ཏེ་པུར་སྦྱང་ཕུལ་ཆོག་མི་འདི་ང་བཅས་འབྲུག་རྒྱལ་ཁབ་ནང་ཏེ་གཉིས་ལས་བརྒལ་མེད་ཟེར་ཞུ་ནི། གཉིས་པོ་འདི་ག་ཅི་སྨོ་ཟེར་བ་ཅིན་གཅིག་ནཱ་ལས་མར་ཏེ་སྡེ་སྲིད་རིམ་བྱོན་ཟེར་རུང་ཡང་འདྲ། ཏེ་ད་ལྟོ་ར་བརྒྱུད་འཛིན་གྱི་རྒྱལ་པོ་རིམ་བྱོན་ཟེར་རུང་ཡང་འདྲ། ཨ་ནི་དང་དེ་ལས་གཅིག་བླམ་མཁན་རིམ་བྱོན་ཏེ་ང་བཅས་ར་རྗེ་མཁན་པོ་རིམ་བྱོན་འདི་ཨ་ནི་གཉིས་པོ་འདི་མ་གཏོགས་ཏེ་གཞན་དེ་ནང་ལུ་ཕུལ་ས་ཏེ་ཕུལ་ཡང་མི་ཆོག། ཏེ་ཨ་ནི་གཉིས་པོ་འདི་ཨིན་པ་ཅིན་ཏེ་ཆེ་རིམ་གྱི་ཆེ་རིམ་འབདཝ་ལས་བརྟེན་ཏེ་གིས་སྦེ་གཟེངས་བསྟོད་བཟུམ་ཅིག་སྦེ་ཏེ་ཨ་ནི་ཏེ་ད་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ནང་ལུ་སྦེ་འབད་ཞིན་ན་ཏེ་ཞབས་དྲུང་རིན་པོ་ཆེ་གི་དམར་གདུང་གི་སྐུ་མདུན་ལུ་སྦེ་ཏེ་དེ་སྦེ་མེ་མཆོད་ཕུལ་བའི་གི་སྲོལ་དང་ཕུ་ལས་ར་འདུག་ཟེར་ཞུ་ནི། ཏེ་ཨ་ནི་གི་སྲོལ་འདི་ཚུ་ཡང་མ་ཉམས་པར་བཞག་ནི་གི་དོན་ལུ་སྐྱབས་རྗེ་རིན་པོ་ཆེ་ཞིང་ཕེབས་ད་ཁོ་ར་བཟུམ་ཅིག་གིས་ཏེ་ཁ་ཐུག་ལས་མནོ་བསམ་བཏང་བཏང་སྟེ་འབད་དེ་འབད་ས་ཅིག་རུང་ཏེ་ད་ཧེ་མ་ཏེ་སྐུ་ན་ཆུང་ཀུ་སྦེ་བཞུགས་པའི་སྒང་ལས་ར་ཏེ་ཕར་ནང་ལུ་ཏེ་འཛུལ་ཞུགས་མཛད་དེ་གིས་སྦེ་སྐུ་ཡོན་འདི་ཚུ་སྦྱང་བརྩོན་མཛད། ལྷག་པར་དུ་ ཏེ་ལོག་ཤུལ་མ་ཏེ་ཨ་ཕི་ནང་ལུ་ཏེ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་གི་གསེར་ཁྲི་གུ་ལུ་ཏེ་ཕེབས་ཏེ་གི་སྦེ་འབད་ཞིན་ན་ཏེ་ཁོ་ར་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་དོན་ལུ་བསྟན་པ་དང་སེམས་ཅན་གྱི་འགྲོ་དོན་དཔག་ཏུ་མེད་པའི་ཕྱག་ལཱ་ཅིག་ཏེ་ཨ་ཕི་ནང་ལས་མཛད་གནང་། ཨ་ཕི་ནང་ལུ་ཏེ་མ་ཧིང་དེ་ཅིག་ཐུགས་སྨོན་ཅིག་གནང་སྟེ་གི་སྦེ་བཞུགས་བཞུགས་པའི་ས་གོ་ཅིག་འབད་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྗེས་དྲན་བཟུམ་ཅིག་བཀའ་དྲིན་རྒྱུན་མཐུད་བཟུམ་ཅིག་ལུ་མནོ་བསམ་བཏང་སྟེ་གི་སྦེ་ཏེ་ཨ་ཕི་ནང་ལུ་ཕུལ་ནི་གི་ཐག་ཐོག་མི་འདི་དེ་ཨིན། ཏེ་དེ་གཙོ་བོ་ཏེ་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་པ་གཏད་དེ་གི་སྦེ་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་ཁ་ཐུག་ལས་ད་ཨ་ཕི་ནང་ལུ་སྔར་སྲོལ་གྱི་ལམ་ལུགས་མི་ཉམས་རྒྱུན་འཁྱོངས་དང་དེ་ལས་ད་རེས་ཁོ་ར་ལུ་བཀའ་དྲིན་རྒྱུན་མཐུད་ཀྱི་དོན་ལུ་ཨ་ཕི་ནང་ལུ་ཕུལ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཨིན་པས། ཨ་ཕི་ནང་ར་ཕུལ་དགོ་པས་ཟེར་ཏེ་བཀའ་རྒྱ་ཏེ་ང་བཅས་ར་ལུ་ཏེ་ཕེབས་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ཨ་ཕི་ནང་ལུ་ཕུལ་ནི་སྦེ་ཏེ་དེ་སྦེ་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཅི། ཏེ་དེ་གི་སྐབས་ལུ་ཡང་ཏེ་གཞུང་དང་ཏེ་ང་བཅས་གྲྭ་ཚང་ག་ར་མཉམ་རུབ་ཀྱི་ཐོག་ལས་སྦེ་འབད་ཞིན་ན་ཏེ་ཨ་ནི་ཏེ་ཕར་ལུ་སྤུར་སྦྱང་དང་དེ་ཚུ་ཕུལ་ནི་གི་དོན་ལུ་ཏེ་བཅའ་སྒྲིག་དང་དེ་ཚུ་ཡང་མ་ཐུབ་ཐུབ་སྦེ་རྐྱབ་སྦེ་འབད་ཞིན་ན་ཏེ་ང་བཅས་དེ་སྦེ་ཏེ་ཐག་ཐོག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་དེ་ནང་ལུ་གཅིག་འདི་ང་བཅས་ར་གི་མི་སེར་ཆ་ཁྱབ་ཀྱིས་མཁྱེན་དགོཔ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ང་ར་ལུ་བཟུམ་ཅིག་འབད་དེ་འབད་ས་ཅིག་རུང་འདྲ་ང་བཅས་ར་གི་ཏེ་དགོངས་རྫོགས་ཀྱི་ཚོགས་ཆུང་ལུ་འབད་དེ་འབད་ས་ཅིག་རུང་འདྲ་ཏེ་དེ་བཟུམ་སྦེ་ང་བཅས་ར་གི་བླམ་ཆོསཔ་དེ་ཚུ་ལུ་ཨིན་རུང་འདྲ་ག་ར་ལུ་དྲི་བ་ཨ་ཙི་རེ་མི་སེར་གྱི་ཐུགས་འཆར་གྱི་དྲི་བ་ག་ཅི་བཀོད་འོངམ་སྨོ་ཟེར་རུང་ཅིག་འབད་བ་ཅིན་གཙོ་བོ་ར་ང་བཅས་ར་གི་ཏེ་ད་ཆོས་ཀྱི་ཁ་ཐུག་ལས་འབདཝ་ད་ལུ་བླམ་མཚན་ཉིད་དང་ལྡན་པ་རྟོགས་པ་དང་ལྡན་པ་དེ་ཚུ་ལ་ལུ་ཅིག་ཏེ་ད་སྐུ་གདུང་ཏེ་སྤུར་སྦྱང་མ་ཕུལ་བར་སྤུར་མེ་མཆོད་མ་ཕུལ་བར་ཏེ་མ་ཆད་པར་དམར་གདུང་མ་ཆད་པར་བཞག་པའི་གི་སྲོལ་འདུག། ཏེ་ང་བཅས་ར་གི་སྐྱབས་རྗེ་ཞིང་ཕེབས་ཀྱི་ཐད་ལུ་ལྷོདཔ་ད་ལུ་ཡང་ཁོ་ར་ཏེ་བླམ་མཚན་ཉིད་དང་ལྡན་པ་རྟོགས་པ་དང་ལྡན་པ་ཅིག་ཨིན་པའི་ཁར་ཏེ་ཁོ་ར་སློབ་མ་བཟུམ་ཅིག་འབད་རུང་ཏེ་ནམ་མཁའི་སྐར་ཚོགས་བཟུམ་སྦེ་ཏེ་དེ་སྦེ་ག་ཏེ་གུ་ཏེ་མེདཔ་ང་བཅས་འབྲུག་རྒྱལ་ཁབ་ཀྱི་མ་དོ་ཕྱི་རྒྱལ་ཁབ་ཚུ་ནང་ལུ་ཡང་ཁྱབ་སྟེ་གི་སྦེ་གནམ་མེད་ས་མེད་ཨ་ནི་སྦེ་ཏེ་འགྲོ་དོན་བསམ་གྱིས་མི་ཁྱབ་པ་བྱུང་བྱུངམ་ཅིག་ཨིན་པས། ད་ཨ་ནི་འབདཝ་ད་ཁོ་གི་ཏེ་སྐུ་གདུང་འདི་ཏེ་མ་ཆད་པར་བཞག་རུང་མི་བཏུབ་ག་མ་ཆད་པར་བཞག་ནི་གི་འཆར་གཞི་རེ་མེད་ག་ཟེར་བའི་གི་ཏེ་ལོ་རྒྱུས་ཚུ་ཡང་དྲི་མི་ཐོན་ཡི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ག་ར་གི་ཏེ་ལུ་ཏེ་དེ་གི་ལན་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་དམར་གདུང་སྦེ་བཞག་ནི་དང་ཏེ་སྤུར་སྦྱང་མེ་མཆོད་ཕུལ་ནི་ལོ་གསུངས་མི་ཚུ་ག་ར་ཏེ་ང་བཅས་ར་གིས་ག་ཐོབ་གུ་ཐོབ་ཅིག་སྦེ་ང་བཅས་ར་གི་སེམས་ཁར་མནོ་བ་ཅིན་ཕྲང་སྦེ་ང་བཅས་ར་གི་དད་པ་ཡོད་ཟེར་བ་ཅིན་ཕྲང་སྦེ་དེ་གིས་སྦེ་རྩ་དང་པོ་ལས་མི་བཏུབ་ཟེར་ཞུ་ནི། གཙོ་བོ་ར་ག་ཅི་ལུ་འཁྲིལ་དགོཔ་སྨོ་ཟེར་བ་ཅིན་དེ་ཚུ་ག་ར་ལུང་བསྟན་དང་འཁྲིལ་ཏེ་གིས་སྦེ་ག་ར་རང་སོ་སོ་གི་ཏེ་འགྲོ་དོན་གྱི་ཏེ་ད་མངོན་ཤེས་མ་འོངས་པའི་གི་མངོན་ཤེས་ལ་ཏེ་དེ་ཚུ་ལུ་བརྟེན་ཏེ་གིས་སྦེ་ཏེ་བཞུགས་དགོཔ་ཙང་ཙང་ཨིན། བཞག་དགོཔ་ཙང་ཙང་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ཏེ་ད་དེ་ཚུ་གི་གཞི་དེ་ག་ཅི་ལུ་བཞག་དགོཔ་སྨོ་ཟེར་བ་ཅིན་གཙོ་བོ་ར་གལ་སྲིད་ག་དེམ་ཅིག་སྦེ་དམར་གདུང་སྦེ་བཞུགས་ཏེ་གིས་སྦེ་མ་འོངས་པ་ནང་སེམས་ཅན་ལུ་འགྲོ་དོན་འབྱུང་ནི་གི་ལུང་བསྟན་ཡོདཔ་འདྲཝ་ཅིག་འབད་བ་ཅིན་བཞུགས་མི་དེ་ཁོ་ར་གིས་ར་དམར་གདུང་སྦེ་བཞུགས་དགོ་པའི་གི་ཡང་ཞལ་ལས་ར་གསུངས། ཡང་དེ་དང་བསྟུན་ཏེ་སྦེ་གི་རྟགས་མཚན་ར་སྟོན་འོང་ཟེར་ཞུ་ནི། ད་དེ་མེན་པར་དེ་གིས་སྦེ་ད་རུང་དམར་གདུང་སྦེ་བཞུགས་མ་དགོ་པའི་གི་ད་མ་ཤི་སྦེ་བཞུགས་མ་དགོ་པའི་གི་རིགས་ཨིན་པ་ཅིན་དེ་ཚུན་ཚོད་དེ་ཅིག་ཁག་ཆེ་བའི་གི་དེ་ཚུན་ཚོད་ར་མེདཔ་བཟུམ་ཅིག་ཨིན་པ་ཅིན་རུང་ཁོ་ར་གིས་ར་ཏེ་ད་སྐུ་གདུང་མེ་མཆོད་ཕུལ་དགོ་པའི་གི་ཐུགས་དགོངས་དེ་ཚུ་གཏད་དེ་གིས་སྦེ་དེ་སྦེ་མཛད་འོང་ཟེར་ཞུ་ནི། ད་ཨ་ནི་འབདཝ་ད་ད་རེས་ཀྱི་སྐྱབས་རྗེ་ཞིང་ཕེབས་བཟུམ་ཅིག་གི་དབང་དུ་བཏང་འདྲཝ་ཅིག་འབད་བ་ཅིན་ཁོ་ར་གི་ཁ་ཐུག་ལས་ར་ཧེ་མ་སྐུ་ངོ་ཞལ་བཞུགས་པའི་སྒང་ལས་ར་ཏེ་ད་སྤུར་སྦྱང་མེ་མཆོད་ཕུལ་དགོ་པའི་གི་ཐུགས་དགོངས་གཏད་དེ་གིས་སྦེ་ཏེ་ཕྱག་ཡིག་དེ་ཚུ་ཨིན་རུང་ནང་ག་ར་དེ་སྦེ་འདུག་ཟེར་ཞུ་ནི། ད་ཨ་ནི་བཟུམ་སྦེ་འབདཝ་ད་ང་བཅས་ཀྱི་ཁ་ཐུག་ལས་ཏེ་དེ་ལུ་ཏེ་ད་མ་ཤི་སྦེ་བཞག་དགོ་ལོ། དེ་ལས་སྤུར་སྦྱང་ཕུལ་དགོ་ལོ་ཟེར་ང་བཅས་ཀྱིས་ཐག་བཅད་དེ་གིས་སྦེ་མེན་པར་ཞིན་ན་སྐྱབས་རྗེ་ཞིང་ཕེབས་རིན་པོ་ཆེ་ཁོ་ར་གི་ཏེ་ད་ཐུགས་ཀྱི་དགོངས་བཞེད་ལྟར་དུ་སྦེ་འབད་ཞིན་ན་ང་བཅས་ཀྱིས་དེ་ལྟར་དུ་སྦེ་ཕྱག་ཞུ་ཡི་གི་ཁུངས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་སྤུར་སྦྱང་དེ་ཏེ་ད་རེས་ཁོ་ར་གི་སྐུ་གདུང་དེ་ཏེ་མ་ཤི་སྦེ་མེན་པར་ཞིན་ན་སྤུར་སྦྱང་སྦེ་ཕུལ་ནི་སྦེ་ཐག་བཅད་མི་དེ་ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཏེ་ཅིག་ག་ར་ལུ་ཏེ་ཨ་ནི་ཅིག་ང་བཅས་ཀྱི་ཁ་ཐུག་ལས་ཏེ་དེ་སྦེ་ཏེ་ཁ་གསལ་རྐྱབ་སྟེ་གིས་སྦེ་དོགས་སེལ་ཞུཝ་ཨིན་ཟེར་ཞུ་ནི་ཨིན། དེ་ལས་ད་བཅུད་ངོ་མ་འདི་ད་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་རང་ཟླ་དགུ་པའི་ཚེས་15ལས་ཏེ་དམར་གདུང་རིན་པོ་ཆེ་སྐུ་གདུང་རིན་པོ་ཆེ་འདི་ཕར་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་བཞུགས། བདུན་ཕྲག་གཅིག་དེ་ཅིག་གི་རིང་ལུ་ཕར་ལུ་ཏེ་བཞུགས་སུ་གསོལ་སྦེ་འབད་བའི་སྐབས་ལུ་ཏེ་ང་བཅས་ར་གི་མི་སེར་ཆ་ཁྱབ་ལུ་ཏེ་དེ་ནང་ལུ་ཏེ་ཕྱག་དང་སྙན་དང་དེ་ལས་དེ་བཟུམ་སྦེ་ཐུགས་སྨོན་འདི་ཚུ་ཏེ་དེ་ནང་ལུ་ཏེ་གནང་ནི་གི་ཏེ་གོ་སྐབས་རེ་ང་བཅས་ཁ་ཐུག་ལས་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་ཕུལ་དགོ་མི་འདི་གཙོ་བོ་ར་སྤྱིར་བཏང་གི་ད་རེས་ནངས་པ་གི་དུས་ཚོད་ནང་ལུ་འཛམ་བུ་གླིང་ནང་ལུ་ཏེ་ད་ནད་ཡམས་ཀྱི་ཏེ་གནས་སྟངས་ཚབས་ཆེན་འགྱུར་ཏེ་གིས་སྦེ་ང་བཅས་ར་རྒྱལ་ཁབ་བཟུམ་ཅིག་འབད་རུང་དྲནམ་བཏོན་ཏེ་གིས་སྦེ་གཟབ་གཟབ་མ་འབད་བ་ཅིན་ཉེན་ཁ་ཅན་ཅིག་ནང་ལུ་འགྱུར་ནི་གི་ཏེ་ས་གོ་ནང་ལུ་ལྷོད་དུས་ཚོད་ནང་ལུ་ལྷོད་དེ་གིས་སྦེ་ཡོད། དེ་འབད་ནི་འདི་གིས་འབྲུག་གཞུང་གི་ཏེ་ཐུགས་ཀྱི་ཚ་གྱང་ཟེར་རུང་ཡང་འདྲ། མི་དབང་མངའ་བདག་རིན་པོ་ཆེ་ཡབ་སྲས་ཀྱི་ཐུགས་ཀྱི་ཚ་གྱང་ཟེར་རུང་ཡང་འདྲ། ང་བཅས་ར་གི་གསོ་བའི་གི་བསླབ་སྟོན་ཟེར་རུང་ཡང་འདྲ། གཙོ་བོ་ར་ཏེ་ང་བཅས་ར་མི་མང་དཔུང་འཛོམས་འབད་ནི་འདི་ཏེ་བཀག་དམ་འབད་དགོ་མི་འདི་ ཏེ་ང་བཅས་ར་གིས་ཉུང་སུ་ཅིག་འབད་དགོ་མི་འདི་ཏེ་དེ་གིས་ཨིན་པས་ཟེར་ཞུ་ནི། ད་ཨ་ནི་ལུ་ང་བཅས་ཀྱི་ཁ་ཐུག་ལས་ཏེ་གུས་བཀུར་དང་བརྩི་ཞབས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ད་ང་བཅས་ཁ་ཐུག་ལས་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ད་ད་རེས་ཀྱི་དེ་ལུ་བརྟེན་ཏེ་གིས་སྦེ་ཏེ་ག་བཟུམ་སྦེ་འགྱོ་འོང་ག་ཟེར་མི་འདི་ང་བཅས་ར་གི་སེམས་ལས་ཏེ་ཚ་གྱང་སྦོམ་སྦེ་ར་ཏེ་དེ་གིས་ཏེ་ང་བཅས་ར་གི་རྒྱལ་ཁབ་ལུ་སྟབས་བདེཝ་མ་བདེཝ་མི་ཐོན་ག་ཟེར་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་ས་ཅིག་རུང་ང་བཅས་ར་གི་ཆོས་ཟེར་མི་འདི་གཙོ་བོ་ར་དད་པ་མོས་གུས་དང་བསྟུན་ཏེ་གིས་སྦེ་འབད་ནི་མ་གཏོགས་ཆོག་དང་མི་ཆོག་ཟེར་ཐེམ་པ་གཅིག་གུ་བཀག་ནི་ཅིག་མེནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ཕི་ནང་ལུ་དད་པ་མེད་དེ་འབད་རུང་ཨིན་ཅི་མིན་ཅི་བྱོན་དགོ་ཟེར། དད་པ་ཡོད་དེ་འབད་རུང་བྱོན་མི་ཆོག་ཟེར་བའི་གི་ཏེ་ལོ་རྒྱུས་འདི་ཚུ་ང་བཅས་ཀྱིས་ཏེ་ཞུ་ནི་འདི་ཏེ་ང་བཅས་ར་གི་སེམས་ལུ་ཚ་གྱང་ཡོད་དེ་འབད་རུང་ཏེ་དེ་བཟུམ་ཞུ་ནི་གི་གོ་སྐབས་འདི་ཏེ་འོས་འབབ་འདི་ང་བཅས་ཀྱིས་རྩ་དང་པོ་ལས་མ་མཇལ་ཟེར་ཞུ་ནི། གོ་སྐབས་ཅིག་མིན་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་བྱོན་ཆོག་ལོ་མི་ཆོག་ལོ་ཟེར་བའི་གི་ལོ་རྒྱུས་འདི་ཚུ་མི་སེར་འདི་ཚུ་ག་ར་རང་རང་སོ་སོ་གི་བླམ་གི་ཏེ་ད་བླ་མ་ལུ་ཏེ་ད་ང་བཅས་ར་གིས་སྨོན་ལམ་བཏབ་ཞལ་མཇལ་ཞུ་ནི་མཐའ་མ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་དེ་ཆོག་མི་ཆོག་ཟེར་བའི་གི་ལོ་རྒྱུས་འདི་ང་བཅས་ཀྱིས་ཞུ་ནི་གི་གོ་སྐབས་ཅིག་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཏེ་ད་བྱོན་མི་ཡོད་པ་ཅིན་ཏེ་དེ་ཚུ་སྙན་དར་ཕུལ་ཤར་ཤར་བྱོན་ནི་ཅིག་སྦེ་ང་བཅས་ཀྱིས་གོ་སྐབས་དེ་སྦེ་བཞག་ཡི་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་གོ་སྐབས་དེ་སྦེ་བཞགཔ་ད་ལུ་ག་ར་གིས་འདུག་ཟེར་བ་ཅིན་ཨིན་ཅི་མིན་ཅི་བྱོན་དགོ་པའི་གི་ལོ་རྒྱུས་རྩ་དང་པོ་ལས་མེན། རབ་བྱུང་པ་ཅིན་ཏེ་མ་བྱོན་ཏེ་འབད་རུང་ཡང་བཏུབ་ཟེར་ཞུ་ནི། གཙོ་བོ་ར་བླ་མའི་ང་བཅས་ར་གི་མོས་གུས་འདི་མོས་གུས་བསྐྱེད་དེ་གིས་སྦེ་གསོལཝ་བཏབ་ཚུགས་པ་ཅིན་བླ་མའི་གི་ཐུགས་རྗེ་ལུ་ཉེ་རིང་མེད། བླ་མའི་གི་ཐུགས་རྗེ་འདི་ཁོ་ར་གི་སྐུ་གདུང་གི་སྦོ་ལོགས་ཁར་བཅར་ཏེ་གིས་སྦེ་གསོལཝ་བཏབ་རུང་འདྲ། རྒྱང་ཐག་རིངམོ་སྦེ་སྡོད་དེ་གིས་སྦེ་གསོལཝ་བཏབ་རུང་འདྲ། གཙོ་བོ་ར་ང་བཅས་ར་གིས་མོས་གུས་ཀྱིས་གསོལཝ་བཏབ་ཚུགས་པ་ཅིན་ཨ་ནི་ཏེ་མོས་གུས་ཀྱིས་གསོལཝ་བཏབ་མ་ཚུགས་པ་ཅིན་སྐུ་གདུང་གི་རྩ་བར་ག་དེ་སྦེ་ར་སྡོད་དེ་འབད་རུང་དེ་གིས་ཕན་ཐོགས་མེད། ད་ཨ་ནི་འབདཝ་ད་གཙོ་བོ་འདི་ཏེ་རང་སོ་སོ་མོས་གུས་ལུ་བརྟེན་ཏེ་གིས་སྦེ་འབད་ནི་འདི་གིས་ཨིན་ཅི་མིན་ཅི་བྱོན་དགོ་པའི་གི་ལོ་རྒྱུས་ཡང་མིན་འདུག་ཟེར་ཞུ་ནི། ཨིན་དེ་ར་འབད་རུང་རང་རང་སོ་སོ་གིས་ཨ་ཙི་ཅིག་ད་ཐུགས་མ་བདེ་བར་ཏེ་ད་ག་དེ་སྦེ་ཨིན་རུང་ཟེར་ཚར་གཅིག་སྐུ་གདུང་གི་སྐུ་མདུན་ལུ་ཚར་གཅིག་ཟེར་བའི་གི་ཐུགས་བཞེད་གནང་སྟེ་གིས་སྦེ་བྱོན་མི་ཨིནམ་འདྲཝ་ཅིག་འབད་བ་ཅིན་ག་ར་གིས་བྱོན་པའི་སྐབས་ལུ་གསོ་བའི་གི་བསླབ་སྟོན་འདི་ཚུ་ཡང་ཏེ་ག་ར་ཐུགས་ལུ་བསྣམས་སྦེ་སྦེ་གཟབ་གཟབ་ཅིག་མཛད་དེ་གིས་སྦེ་བྱོན་གནང་དགོ་ནི་ཨིན་པས་ཟེར་ཏེ་ང་བཅས་ཀྱི་ཁ་ཐུག་ལས་ཏེ་དགོངས་རྫོགས་ཚོགས་ཆུང་དང་ཏེ་ང་བཅས་ར་ག་ར་གི་ཁ་ཐུག་ལས་སྦེ་ཏེ་དེ་ཚུ་ལས་ཏེ་མི་སེར་ཡོངས་ལུ་ཏེ་གསོལ་འདེབས་ཕུལཝ་ཨིན་ཟེར་ཞུ་ནི། ད་བྱོན་པའི་གི་མཐའ་མ་ལུ་ད་གཙོ་བོ་ངོ་མ་འདི་ཕར་ལྷོདཔ་ད་ལུ་སྨོན་ལམ་བཏབ་ནི་འདི་ཨིན་པས་པ་ལགས། ད་གཙོ་བོ་ར་ད་ཕར་ལུ་འོངམ་ད་ལུ་ཕར་སྨན་མི་ལང་མས་ཟེར་དེ་གིས་སྦེ་འོངམ་མེན་པས། ད་ང་བཅས་ར་གིས་ད་ཕི་ནང་མ་འགྱོ་བ་ཅིན་ད་ཕི་ནང་ལུ་ད་ག་ར་གིས་འགྱོ་ས་ལུ་ང་མ་ལྷོད་པ་ཅིན་ཨ་ཙི་ཅིག་ངོ་ཚ་ཡི་ཟེར་དེ་གིས་སྦེ་ཏེ་ངོ་སྟོན་པ་ཡང་འོངམ་མེན་པས། གཙོ་བོ་ར་ཕི་ནང་བྱོན་དགོ་མི་འདི་ང་བཅས་ར་གིས་དད་པ་བསྐྱེད་དེ་གིས་སྦེ་སྨོན་ལམ་བཏབ་པར་བྱོནམ་ཨིན་པས། ད་ཨ་ནི་སྦེ་འབདཝ་ད་ད་སྨོན་ལམ་བཏབ་ཐངས་འདི་ག་ཅི་བཟུམ་ཅིག་གི་ཐོག་ལས་བཏབ་དགོཔ་སྨོ་ཟེར་བ་ཅིན་མ་གཞི་ག་ར་གིས་ཏེ་མཁྱེན་དང་མཁྱེན་བཞིན་པ་ཨིན། ཨིན་རུང་ང་གིས་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ད་དེ་ནང་ལུ་ཕར་བྱོན་མི་འདི་ཚུ་ག་ར་ཏེ་བླམ་ཆོས་པའི་གི་རིགས་ཅན་ཅིག་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལས་ཕར་ང་བཅས་ར་གིས་ཏེ་ད་ཆོས་དང་ཏེ་ལུས་ངག་ཡིད་གསུམ་གྱི་བྱ་སྤྱོད་ག་ར་ཆོས་དང་མཐུན་པའི་སྒོ་ལས་སྦེ་སྒྲུབ་སྟེ་གིས་སྦེ་སྔོན་བྱོན་རྒྱལ་བ་གོངམ་འདི་ཚུ་ལྷག་པར་དུ་སྐྱབས་རྗེ་རིན་པོ་ཆེ་ཞིང་གཤེགས་ཁོ་ར་གིས་བླ་མའི་རྣམ་ཐར་སློབ་མའི་ཉམས་ལེན་ཟེར་དོ་བཟུམ་སྦེ་ཏེ་ཁོ་ར་གིས་ག་དེ་སྦེ་མཛད་ནུག་ག། བསྟན་པ་དང་སེམས་ཅན་གྱི་དོན་ལུ་འགྲོ་དོན་ག་དེ་སྦེ་མཛད་ནུག་ག། རང་གི་དོན་ལུ་བསླབ་པ་ད་ག་ཅི་ལོ་སྐུ་ཡོན་གསན་སྦྱང་དང་ཐུགས་དམ་ཉམས་ལེན་འདི་ཚུ་ག་དེ་སྦེ་མཛད་ནུག་ག། ཨ་ནི་བཟུམ་སྦེ་ག་ར་ང་གིས་འབད་ཚུགས་པར་ཤོག་ཅིག་ཟེར་བའི་གི་ཐུགས་སྨོན་འདི་ཚུ་གནང་། དེ་ལས་དེ་བཟུམ་སྦེ་ང་བཅས་ར་གི་འཇིག་རྟེན་བསྟན་པའི་སྦྱིན་བདག་འབྱོར་ལྡན་འདི་ཚུ་ཨིན་ཏེ་འབད་དེ་འབད་ས་ཅིག་རུང་ཡང་ཆ་ར་ཆ་ཁྱབ་ཀྱིས་ཏེ་ཕི་ནང་ལུ་བྱོན་སྦེ་འབདཝ་ད་ལུ་རང་གི་མི་ཚེ་གཅིག་ནང་ལུ་ཏེ་ད་ག་ཅི་ལོ་རང་གི་ག་ཤེས་གོ་ཤེས་ཅིག་གི་ཐོག་ལས་ག་ལྕོགས་གོ་ལྕོགས་ཅིག་གི་ཐོག་ལས་ང་བཅས་ར་གི་རྒྱལ་ཁབ་ཀྱི་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ལུ་རང་གི་ག་ལྕོགས་གོ་ལྕོགས་ཅིག་གི་ཐོག་ལས་སྦེ་ཕྱག་ཕྱི་ཞབས་ཏོག་ཞུ་ཚུགས་པའི་གི་ཐུགས་སྨོན་གནང་། དེ་ལས་དེ་བཟུམ་སྦེ་ཏེ་རང་གི་ཏེ་ད་མི་ཚེ་ལྷག་འཕྲོ་འདི་གིས་འབད་དེ་འབད་ས་ཅིག་རུང་ཆོས་དང་མཐུནམ་ཅིག་གི་ཐོག་ལས་སྦེ་འབད་ཞིན་ན་རང་གི་ཅི་ལྕོགས་གང་ལྕོགས་ཀྱི་ཆོས་ཅིག་སྒྲུབ་སྟེ་གིས་སྦེ་མི་ཚེ་དོན་དག་ཡོདཔ་ཅིག་སྦེ་འགྱོ་ཚུགས་པའི་གི་ཐུགས་སྨོན་འདི་ཚུ་གནང་། རང་གི་ཤ་དང་རུས་ལས་ཆད་པའི་གི་བུ་གཞི་གི་སྐབས་ལུ་བཟུམ་ཅིག་འབད་རུང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཅིག་དང་ལྷག་པར་དུ་དཔལ་ལྡན་འབྲུག་པའི་བཤད་སྒྲུབ་ཀྱི་བསྟན་པ་རིན་པོ་ཆེ་ལུ་ཕན་ཐོགས་ཚུགས་པའི་གི་སྐྱེས་ཆེན་དམ་པ་ཚུ་བྱོན་ཏེ་གིས་སྦེ་ཏེ་སྐྱབས་རྗེ་རིན་པོ་ཆེ་གི་ཏེ་ཕྱག་ལཱ་ཏེ་འཕྲོ་མཐུད་འདི་ཚུ་ཏེ་རྒྱུན་བསྐྱངས་ཏེ་གིས་སྦེ་ཏེ་དེ་སྦེ་འབད་ཚུགས་པའི་གི་ཐུགས་སྨོན་འདི་ཚུ་གནང་སྦེ་སྦེ་ག་ར་གི་ཁ་ཐུག་ལས་ཨ་ནི་བཟུམ་གྱི་ཐུགས་སྨོན་འདི་ཚུ་གནང་། ལྷག་པར་དུ་གཙོ་བོ་ངོ་མ་ངོ་མ་འདི་ད་ཨ་ནི་བཟུམ་གྱི་སྐྱབས་རྗེ་རིན་པོ་ཆེ་ཁོ་ར་ད་དགོངས་པ་ཆོས་ཀྱི་དབྱིངས་སུ་ཐིམ་སྦེ་འབདཝ་ད་ལུ་ད་ང་བཅས་ཁ་ཐུག་ལས་ཏེ་ད་ཁོ་ང་བཅས་ར་གི་སྐྱེ་བ་དང་ཚེ་རབས་ཐམས་ཅད་དུ་སྐྱབས་རྗེ་རིན་པོ་ཆེ་གི་ཏེ་ཞབས་ས་ལུ་སྐྱེ་བ་ལེན་ཏེ་གིས་སྦེ་ཏེ་ཁོ་གི་ཁོ་རྒྱལཔོ་སྦེ་འཁྲུངས་འདྲཝ་ཅིག་འབད་བ་ཅིན་ག་ཏེ་ར་འཁྲུངས་ཏེ་འབད་རུང་ཁོ་གི་འབངས་མི་སེར་སྦེ། ཁོ་བླམ་སྦེ་འཁྲུངས་པ་ཅིན་ ག་ཏེ་ར་འཁྲུངས་ཏེ་འབད་རུང་ང་བཅས་ཁོ་གི་སློབ་མ་སྦེ་ད་ཨ་ནི་སྦེ་ཏེ་ཁོ་ག་ཏེ་འཁྲུངས་པའི་གི་ས་གོ་ནང་ལུ་ང་བཅས་ཁོ་གི་ཁོ་ར་སློབ་མ་སྦེ་ཏེ་སྐྱེས་ཏེ་གི་སྦེ་ཏེ་དམ་པའི་གི་ཆོས་འདི་ཚུ་ཞུ་སྦེ་སྦེ་ཏེ་ཨ་ནི་སྦེ་ཏེ་ང་བཅས་ར་གིས་དུས་དང་རྣམ་པ་ཀུན་ཏུ་ཏེ་དཔལ་ལྡན་རྩ་བའི་བླ་མ་རིན་པོ་ཆེ་དང་ཏེ་འབྲལ་བ་མེད་པ་སྦེ་དེ་སྦེ་འབད་ཚུགས་པའི་གི་ཏེ་ཐུགས་སྨོན་འདི་ཚུ་གནང་བཀའ་དྲིན་བསྐྱང་དགོ་ཟེར་ཞུ་ནི། ཏེ་ཨ་ནི་སྦེ་ཐུགས་སྨོན་ཚུ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གཙོ་བོ་ར་སྨོན་ལམ་འདི་གང་བཏབ་མཐུ་ཟེར་ང་བཅས་ར་གི་སྐུ་གསུང་ཐུགས་རྟེན་ཚུ་གི་ལ་ལུ་ཅིག་རྟེན་གངས་ཅན་ཚུ་གི་སྐུ་མདུན་ལུ་འགྱོཝ་ད་སྨོན་ལམ་གང་བཏབ་མཐུ་ཟེར་དེ་སྦེ་སླབ་སྲོལ་འདུག་པ་ལགས། སྨོན་ལམ་གང་བཏབ་མཐུ་མི་འདི་གཙོ་བོ་ག་ཅི་སྨོ་ཟེར་བ་ཅིན་སྐུ་གསུང་ཐུགས་རྟེན་འདི་ཚུ་གི་ནང་ཁོངས་ནང་གི་ནང་གཟུངས་འདི་ཚུ་ཏེ་བྱིན་ཅན་ཡིད་བཞིན་གྱི་ནོར་བུ་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་གིས་སྦེ་སྨོན་ལམ་གང་བཏབ་མཐུ་མས་པ་ལགས། ཏེ་ཨ་ནི་འབདཝ་ད་ང་བཅས་ར་གིས་མནོ་བསམ་ལེགས་ཤོམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྐྱེས་ཆེན་དམ་པ་འདི་ཚུ་འདི་ཏེ་བཞུགས་རིང་ག་གི་སྐུ་གཟུགས་ཨིན་རུང་འདྲ་མ་བཞུགས་པའི་སྐབས་ཀྱི་སྐུ་གདུང་ཨིན་རུང་འདྲ་ཨ་ནི་ཚུ་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ནང་དཀོན་པའི་ནང་ནས་མཆོག་ཏུ་ཤིན་ཏུ་དཀོན་པའི་གི་ཏེ་ཡིད་བཞིན་གྱི་ནོར་བུ་ཅིག་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནི་བཟུམ་གྱི་ཡིད་བཞིན་གྱི་ནོར་བུ་དེ་ལས་ལྷག་པའི་ག་ཏེ་མེད་པའི་གི་ཡིད་བཞིན་གྱི་ནོར་བུ་ཨ་ནི་བཟུམ་ཚུ་གི་སྐུ་མདུན་ལུ་ཏེ་ང་བཅས་ར་གིས་སྨོན་ལམ་འདི་ཚུ་ལེགས་ཤོམ་སྦེ་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨོན་ལམ་འདི་ཚུ་ལེགས་ཤོམ་སྦེ་མཐུ་ནི་ཨིན་པས། ད་ཨ་ནི་འབདཝ་ད་ག་ར་གིས་ཏེ་ད་ཕར་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གནས་སྟངས་ཚབས་ཆེན་ཅིག་ཉེན་ཁ་ཅན་ཅིག་གི་ས་གོ་ནང་ལྷོད་མི་དཔུང་འཛོམས་འབད་ནི་མེད་པའི་གི་ནམ་དུས་ལུ་ལྷོདཔ་ད་ཏེ་ང་བཅས་ར་གིས་དགའ་སྐྱོ་མེད་པར་དེ་ནང་འཛོམས་དགོཔ་ཅིག་སྦེ་འཛོམས་ད་ལུ་ཏེ་འཛོམས་ཚར་བའི་མཐའ་མ་ལུ་ག་ཚོད་ཅིག་མེད་པར་དེ་སྦེ་འགྱོ་སྦེ་སྦེ་མེན་པར་ཞིན་ན་ག་ར་གིས་ཏེ་དགའ་སྐྱོ་མེད་པར་འཛོམས་འཛོམས་པའི་མཐའ་མ་འཛོམས་འཛོམསཔ་འདི་ཏེ་ད་ཏེ་དོན་དག་ཡོདཔ་ཅིག་སྦེ་ག་ར་གིས་ཐུགས་སྨོན་འདི་ཚུ་ལེགས་ཤོམ་སྦེ་ཏེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་གནམ་མེད་ས་མེད་ཕན་ཐོགས་འོང་ནི་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ག་ར་གི་ཁ་ཐུག་ལས་ཏེ་དེ་ནང་ལུ་ཐུགས་སྨོན་འདི་ཚུ་ཏེ་བྱོན་པའི་སྐབས་ལུ་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་སྦེ་སྦེ་ཏེ་དེ་སྦེ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ང་ར་ཁ་ཐུག་ལས་གསོལ་འདེབས་ཞུ་ནི་དང་གཅིག་ཁར་ད་ནཱ་ལས་ཕར་ད་གཙོ་བོ་ཏེ་ད་རང་ཟླ་9་པའི་གི་ཚེས་15་ཕར་ཞུ་ཞིནམ་ལས་རིམ་པ་བཞིན་དུ་སྦེ་སྐུ་གདུང་སྤུར་སྦྱང་མ་ཕུལ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཕར་གྱི་མཛད་རིམ་འདི་ཚུ་ཨིན་རུང་འདྲ་དེ་དང་བསྟུན་ཏེ་སྦེ་གི་དེ་ལས་གོ་བ་བརྡ་སྤྲོད་དེ་ལས་བསྟུན་ཏེ་སྦེ་གི་ལོ་རྒྱུས་འདི་ཚུ་གསལ་བཤད་ཕུལ་དགོཔ་འདི་ཚུ་ཡང་ག་ར་ཏེ་ནཱ་ལས་ཕར་ཏེ་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་སྦེ་འབད་ཞིན་ན་ཏེ་འབྲུག་མི་ཡོངས་ལུ་ཏེ་ཕུལ་ཏེ་ར་འདི་འོང་། ཏེ་ག་ར་གིས་འདི་ཚུ་ལུ་གསན་ཏེ་འདི་ཚུ་ལུ་གཟིགས་ཞིབ་གནང་སྦེ་སྦེ་འབད་ཞིན་ན་ཏེ་ག་ར་གིས་དེ་དང་བསྟུན་ཏེ་སྦེ་ཏེ་ལག་ལེན་མཛད་དེ་གིས་སྦེ་ཏེ་དེ་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ།